ཡ་ལགས་སོ་ལགས། ད་རུང་ཡང་ཏེ་ཆ་རོགས་ཅིག་གིས་ཏེ་ང་ལུ་གསུངས་གནང་ནི་ལགས། ཨ་ནི་པི་ཌི་ཨེཕ་ནང་ལུ་ཡོད་མི་གི་ཡི་གུ་འདི་ཚུ་ཏེ་ང་བཅས་ཀྱིས་ཝརཌ་ནང་ལུ་བསྒྱུར་བཅོས་འབད་ནི་གི་ཐབས་ཤེས་ཅིག་མེད་ག་ཟེར་དེ་སྦེ་གསུངས་གནང་དེས་ལགས། ཏེ་འདི་ད་ག་ར་དེ་སྦེ་འབད་བཏུབ་པའི་གི་ཏེ་དེ་ལས་ངེས་པ་འདི་མིན་འདུག། ཏེ་ཨིན་རུང་རེ་ཟུང་རེ་ཟུང་ཏེ་ཨ་ནི་སྦེ་འབདཝ་ད་ལུ་ཏེ་ལཱ་འབད་བཏུབ་མི་ཡང་ཐོནམ་མས་ཟེར་ཞུ་དོ་ལགས། ཏེ་ཨ་ནི་གིས་ག་དེ་སྦེ་འབདཝ་ད་ལུ་ཏེ་ལཱ་འབད་བཏུབ་འགྱོ་དོ་ཡོདཔ་ཨིན་ན་གི་སྐོར་ལས་ཅིག་ཏེ་ང་གིས་ཞུ་གེ་ལགས། ཏེ་ང་བཅས་ཀྱི་ཨེམ་ཨེསི་ཝརཌ་ཡོདཔ་སྨོ་ལགས། ཏེ་ཨ་ནི་སྦེ་ཨོ་པཱན་འབད་སྦེ་ཏེ་ཨ་ནི་སྦེ་བཞག་སྦེ་ལགས། ཏེ་རང་གི་ཀམ་པིའུ་ཊར་ནང་ཨིན་པ་ཅིན་ཏེ་མར་ཆུང་ཀུ་བཟོ། ཏེ་ཨ་ནི་སྦེ་བཞག། ཏེ་དེ་ལས་ད་པི་ཌི་ཨེཕ་གི་ཕའིལ་འདི་ཏེ་ག་ཏེ་ཡོད་ག་ད་རང་གི་སྨོ་ཤིག་ལགས། ད་རང་གི་ནང་ལུ་པི་ཌི་ཨེཕ་གི་ཕའིལ་ཡོདཔ་བཟུམ་ཅིག་འབད་བ་ཅིན་ད་ལྟོ་ང་གིས་ཨ་ནཱ་ཆོས་སྤྱོད་སྣ་ཚོགས་ཟེར་མི་དཔེ་ཆ་འདི་གུ་ལས་སྦེ་ཏེ་ད་དཔེར་བརྗོད་ཅིག་ཕུལ་གེ་ལགས། ད་ཨ་ནི་འབདཝ་ད་ལུ་རང་གི་པི་ཌི་ཨེཕ་ག་འདི་ཚུར་ཝརཌ་ནང་ལུ་བསྒྱུར་ནི་ཨིན་མེན་ན། ཏེ་ཨ་ནི་གི་ཏེ་དེ་ལས་པི་ཌི་ཨེཕ་འདི་ཏེ་ཚུར་ཨ་ནི་སྦེ་འཐུ་འབག་འོང་ཞིནམ་ད་སྦེ་ཝརཌ་ཨོ་པཱན་རྐྱབ་བཞག་མི་གི་ཝརཌ་འདི་གུ་ལུ་ཏེ་ཨ་ནི་སྦེ་བཀལ་བཏང་སྦེ་ཏེ་དེ་ལས་མའུསི་འདི་བཏང་ནི་ར་ཨིན་ལགས། ཏེ་ཨ་ནི་མའུསི་འདི་བཏངམ་ཅིག་ཏེ་དེ་ལས་ཁོ་གིས་ཨ་ནི་སྦེ་སྦེ་ཏེ་དེ་ལས་བསྒྱུར་བཅོས་འབད་སྦེ་ཏེ་ཨ་ནི་སྦེ་འབག་འོང་བཏུབ་པས་ཟེར་ཞུ་དོ་ལགས། ད་ཨ་ནི་འབད་ཚརཝ་ད་ལུ་ད་ཨ་ནི་གི་དཔེ་ཆ་གི་ཐིག་དང་འདི་ཚུ་འདི་ནང་ལུ་ཏེ་ག་ཨིན་པས་ལག་ལེན་འཐབ་བཏུབ་ག་ཟེར་བ་ཅིན་ད་ཨ་ནི་འཐབ་མི་བཏུབ་པས་ཟེར་ཞུ་དོ་ལགས། ད་འདི་ནང་ལས་ང་བཅས་ཀྱིས་ཡི་གུ་འདི་ག་དེ་སྦེ་ལེན་ནི་སྨོ་ཟེར་བ་ཅིན་ད་དེ་ལས་ཀོན་ཊོལ་ཨེ་རྐྱབ་ག་ར་སི་ལེཀཊ་རྐྱབ་སྨོ་ལགས། ཀི་བོཌ་གུ་ལས་ལགས། ད་རུང་ཡང་ཀོན་ཊོལ་མནེམ་མནེམ་ས་ར་སི་རྐྱབ་ཀོ་པི་རྐྱབ་ཨིན་ལགས། ད་ཀོ་པི་རྐྱབ་ཚར་སྦེ་ད་རུང་ཀོན་ཊོལ་ཨེན་རྐྱབ་ཏེ་ང་བཅས་ཀྱི་ཌོ་ཀུ་མེནཊ་གསརཔ་ཅིག་ཁ་ཕྱེ་ལགས། ད་ང་བཅས་ཀྱིས་ཕར་གྱི་ཡི་གུ་རྐྱངམ་ཅིག་ང་བཅས་ཀྱིས་ཨ་ནཱ་ལེན་ནི་ཨིན་ལགས། ད་ཡི་གུ་རྐྱངམ་ཅིག་ཨ་ནཱ་ལུ་ལེན་སྦེ་ད་ང་བཅས་ཀྱིས་པེསཊ་འདི་ག་དེ་སྦེ་འབད་ནི་སྨོ་ཟེར་སླབ་ད་ལུ་ཏེ་མའུསི་གུ་ལས་ཏེ་ཨེ་ཧང་ཐུག་གི་མཛུབ་མོ་འདི་མནེམ་ད་ལུ་ཏེ་ཨ་ནི་གི་དཀར་ཆ་ཅིག་ནང་ལས་མར་ཤར་འོང་ནི་འདུག་ལགས། ད་ཨ་ནི་འབདཝ་ད་ལུ་པེསཊ་གི་ཨོབ་ཤཱན་འདི་ནང་ལུ་ཏེ་ཨ་ནེམ་ཅིག་འདུག་ལགས། གཅིག་གཉིས་གསུམ་འདུག་ལགས། ཏེ་ཨ་ནི་དང་པམ་གསུམ་འདི་ནང་ལུ་མེན་པར་ཞིནམ་ལས་ཏེ་དེ་ལས་པེསཊ་འབད་ནི་གི་ཨ་ནི་མཐའ་མམ་འདི་གུ་ལུ་མནེམ་བཟུམ་ཅིག་འབད་བ་ཅིན་ཏེ་ཨ་ནི་ཡི་གུ་རྐྱངམ་ཅིག་ཏེ་དེ་ལས་ནཱ་ལུ་པེསཊ་འབད་འོང་ཟེར་ཞུ་དོ་ལགས། ད་ག་དེམ་ཅིག་སྦེ་དང་པམ་གསུམ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་ཕར་ག་ཨིན་པས་ར་ད་རུང་ཕར་གྱི་འདི་ནང་ལུ་ག་ཨིན་པས་ར་ཨ་ནི་དཔེ་ཆ་གི་ཐིག་འདི་ཚུ་ཡང་ག་ར་འདི་ནང་ལུ་ཏེ་དེ་ལས་ཁོང་གིས་འདི་ནང་ལུ་འབག་ཐོན་འོང་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ཨ་ནི་ང་བཅས་ཀྱི་ད་ཕར་ལུ་ཡོད་པའི་གི་ཡི་གུ་འདི་ཚུ་ཏེ་དེ་ལས་ག་ར་ནཱ་འབག་ཐོན་ཡི་ལགས། དེ་འབདཝ་ད་ལུ་ཐུགས་ཀྱིས་གཟབ་གཟབ་མཛད་དགོཔ་ཅིག་ག་ཅི་འདུག་ཟེར་བ་ཅིན་ད་ཨ་ནི་སྦེ་འབག་འོངམ་ད་ལུ་ང་བཅས་ལུ་དཀའ་ངལ་ཅིག་ག་ཅི་བྱུངམ་མས་ཟེར་སླབ་ད་ལུ་ཏེ་ཡི་གུ་ཨ་ཙི་རེ་ཆེ་ཆེ་སྟེ་འོངམ་མས་ལགས། ད་ཨ་ནི་འབད་ནི་འདི་གིས་ད་ག་ཅི་ཞུ་ནི་སྨོ་ལགས། ད་ཨ་ནི་ཡི་གུ་འདི་ཚུ་དེ་ལས་ཞིནམ་སྦེ་ཞིནམ་ད་གནང་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་དཔེ་བཟུམ་ཅིག་འབད་བ་ཅིན་ཨ་ནཱ་ལུ་ཡང་ཏེ་དེ་ལས་རང་ཡང་སྒྲོལ་མར་སོམ་ཟེར་ཨ་ནི་སྦེ་ཡར་སོང་ནུག་པ་ཏེ་སྨོ་ལགས། ངོ་མ་ར་འབད་བ་ཅིན་རང་ཡང་སྒྲོལ་མར་སྒོམ་ཟེར་འོང་ནི་ཨིན་པས་པ་ལགས། ཨ་ནི་བཟུམ་སྦེ་འབད་ནི་འདི་གིས་ད་ཕར་ལས་ཀོ་པི་ཚུ་རྐྱབ་འབག་འོངམ་ད་ལུ་ཏེ་དེ་ལས་ཡི་གུ་འདི་ཚུ་ལེགས་ཤོམ་སྦེ་ར་ཞིནམ་ད་གནང་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཨ་ནཱ་ལུ་བཙུགས་ཚར་ཞིནམ་ལས་འདི་ད་ང་བཅས་ཀྱིས་ཡིག་གཟུགས་བསྒྱུར་བཅོས་བཏང་ནི་ཏེ་དེ་ལས་སྦོམ་ཆུང་བཟོ་ནི་ད་ཡི་གུ་གི་ཚད་གཞི་སྨོ་ལགས། ད་ཨ་ནི་སྦེ་སྦོམ་ཆུང་བཟོ་ནི་ཏེ་ག་ཅི་ར་འབད་དགོ་རུང་ཏེ་དེ་ལས་འདི་ནང་ལུ་འབད་བཏུབ་ཟེར་ཞུ་དོ། ད་པི་ཌི་ཨེཕ་ནང་ལུ་བཟུམ་ཅིག་འབད་བ་ཅིན་ཏེ་མི་བཏུབ་པ་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཨ་ནི་སྦེ་ལེན་ནི་གི་ཐབས་ལམ་ཅིག་འདུག་ཟེར་ཞུ་དོ། དེ་འབདཝ་ད་ལུ་ཏེ་ཐབས་ལམ་འདི་ཏེ་དེ་ལས་པི་ཌི་ཨེཕ་ཡོད་རིགས་ཡོད་ཚད་ཅིག་ལུ་བཏུབ་ག་ཟེར་བ་ཅིན་ཏེ་ཨ་ནི་པི་ཌི་ཨེཕ་ཡོད་རིགས་ཡོད་ཚད་ཅིག་ལུ་ཏེ་ཨ་ནི་ལཱ་འབད་མི་བཏུབ་པས་ཟེར་ཞུ་དོ་ལགས། ཏེ་ཨ་ནི་ཨ་ནེམ་ཅིག་ཨིན་པས་ལགས། ལགས་སོ་བཀའ་དྲིན་ཆེ།